རྩ་བའི་བླ་མ་རིན་པོ་ཆེ། བདག་གི་སྙིང་གར་པདྨའི་ཟེའུ་འབྲུ་ལ། འབྲལ་བ་མེད་པར་རྟག་པར་བཞུགས་ནས་ཀྱང་། སྐུ་གསུང་ཐུགས་ཀྱི་བྱིན་གྱིས་བརླབ་ཏུ་གསོལ། གང་དག་ཕྱོགས་བཅུའི་སྟོང་གི་འཇིག་རྟེན་ན། བདེ་གཤེགས་སློབ་མར་གྱུར་པ་གང་། སུ་དག་དེང་འདིར་ཐོས་པ་ཆོས་ཀྱི་ཆར་འབེབས། གསན་པར་འདོད་པ་ཐམས་ཅད་འདིར་གཤེགས་ཤིག། འོ་མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཁམས་གསུམ་འཁོར་བ་སྡུག་བསྔལ་གྱི་རྒྱ་མཚོ་ཆེན་པོ་ལས་བསྒྲལ། རྣམ་གྲོལ་གཏན་གྱི་བདེ་བ་རྫོགས་པའི་བྱང་ཆུབ་སྐུ་བཞི་ཡེ་ཤེས་ལྔ་ཡི་བདག་ཉིད་ཁྱབ་བདག་རྡོ་རྗེ་འཆང་ཆེན་པོའི་གོ་འཕང་ལ་འགོད་པར་བྱ། དེའི་ཆེད་དུ་བདག་གིས་དམ་པའི་ཆོས་ཟབ་མོ་ཞུ་སྙམ་པའི་སྒོ་ནས་ཀུན་སློང་ཀུན་སྤྱོད་རྣམས་ཚུལ་བཞིན་དུ་ཐུགས་ལ་བཅངས་ཏེ་གསན་པར་ཞུ། དེ་ལ་གང་ཞིག་གསན་པར་བྱ་བའི་ཆོས་ཀྱི་རིམ་པ་ནི། ཕྱག་རྒྱ་ཆེན་པོ་ལྷན་ཅིག་སྐྱེས་སྦྱོར་གྱི་སྔོན་འགྲོའི་ཁྲིད་ཡིག་ཁྲིད་པ་འཆད་པར་བྱེད་པ་ལ། ཐུན་མོང་ཕྱི་ཡི་སྔོན་འགྲོ་དང་ཐུན་མིན་ནང་གི་སྔོན་འགྲོ་གཉིས་སུ་ཡོད་པ་ལས། དང་པོ་ཐུན་མོང་ཕྱི་ཡི་སྔོན་འགྲོ་བཤད་པ་གོང་དུ་སོང་། གཉིས་པ་ཐུན་མིན་ནང་གི་སྔོན་འགྲོ་ལ། རྒྱུ་སྣོད་དུ་རུང་བར་བྱེད་པ་སྐྱབས་འགྲོ་སེམས་བསྐྱེད་ཀྱི་ཁྲིད། འགལ་རྐྱེན་སྡིག་སྒྲིབ་སྦྱོང་བར་བྱེད་པ་རྡོར་སེམས་སྒོམ་བཟླས་ཀྱི་ཁྲིད། ཚོགས་རྫོགས་པར་བྱེད་པ་མཎྜལ་གྱི་ཁྲིད། བྱིན་རླབས་འཇུག་པར་བྱེད་པ་བླ་མའི་རྣལ་འབྱོར་གྱི་ཁྲིད་དང་བཞིར་ཡོད་པ་ལས། གསུམ་པ་ཡན་ཆད་གོང་དུ་སོང་ནས་བཞི་པ་བྱིན་རླབས་འཇུག་པར་བྱེད་པ་བླ་མའི་རྣལ་འབྱོར་གྱི་ཁྲིད་བཤད་པ་ནི། ད་བླ་མའི་རྣལ་འབྱོར་གྱི་ཁྲིད་འདི་ཨིན། དང་པ་ར་བླ་མ་ངེས་པར་དུ་དགོས་པའི་རྒྱུ་མཚན་འདི་མདོ་ལས། སྐྱ་བ་འཛིན་པ་མེད་པར་ནི། གྲུ་ཡིས་ཕ་རོལ་ཕྱིན་མི་འགྱུར། ཡོན་ཏན་ཐམས་ཅད་རབ་རྫོགས་ཀྱང་། བླ་མ་མེད་ན་སྲིད་མཐར་མིན་ཟེར། དཔེར་ན་གྲུ་རྐྱབ་པའི་སྐབས་སུ་མཉན་པ་གྲུ་གི་ཕར་གཟིམ་ཆ་བཏང་མི་མེད་པར་གྲུ་ཁོ་ར་གིས་ཏེ་ཆུའི་ཕ་རོལ་ཏུ་འགྱོ་མི་བཏུབ། དཔེ་དེ་བཞིན་དུ་ཡོན་ཏན་ཐམས་ཅད་རྫོགས་ཀྱང་ཏེ་བླ་མ་མེད་པ་ཅིན་འཁོར་བ་ལས་བསྒྲལ་ཏེ་ཐར་པའི་གོ་འཕང་ལུ་སྐྱེ་མི་ཚུགས། འདི་བཟུམ་སྦེ་འདས་མ་འོངས་ད་ལྟ་དུས་གསུམ་གྱི་སངས་རྒྱས་ཐམས་ཅད་ཀྱང་ཏེ་བླ་མ་ལུ་བརྟེན་ཏེ་བྱུང་བ་ཤ་སྟག་ཨིན། བླ་མ་མེད་པའི་གོང་རོལ་ན། སངས་རྒྱས་བྱ་བའི་མིང་ཡང་མེད། བསྐལ་པ་སྟོང་གི་སངས་རྒྱས་ཀྱང་། བླ་མ་དག་ལ་བརྟེན་ཏེ་བྱུང་། དེ་ར་མ་ཚད་ལས་ཡང་དག་པའི་འདུ་ཤེས་བཞི་བསྟེན་པའི་སྐབས་སུ་ཡང་རང་ལ་ནད་པའི་འདུ་ཤེས། དགེ་བའི་བཤེས་གཉེན་ལ་སྨན་པ་མཁས་པའི་འདུ་ཤེས་ཟེར། ནད་འདི་དྲུང་འཚོ་གིས་མ་གཏོགས་བཅོ་ཐབས་མེད་དོ་བཟུམ་སྦེ་རང་ཉོན་མོངས་པ་དུག་གསུམ་གྱིས་ཚེ་རབས་ཐོག་མ་མེད་པའི་དུས་ལས་ད་ལྟའི་བར་དུ་མནར་ཏེ་ཡོད་མི་འདི་བླ་མ་དགེ་བའི་བཤེས་གཉེན་གྱིས་མ་གཏོགས་ཏེ་བཅོ་ཐབས་མེདཔ་ཨིན། འདི་བཟུམ་སྦེ་ཡུམ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ལས་ཏེ་རབ་འབྱོར་ཆོས་ཐམས་ཅད་ཤེས་པར་འདོད་པས་དགེ་བའི་བཤེས་གཉེན་ལ་བསྟེན་པར་བྱའོ་ཟེར་ཏེ་དགེ་བའི་བཤེས་གཉེན་བསྟེན་དགོ་པའི་གསུངས་ཏེ་ཡོད། ལྷག་པར་དུ་ཕྱག་རྒྱ་ཆེན་པོ་ལྷན་ཅིག་སྐྱེས་སྦྱོར་རང་གི་རྒྱུད་ལ་སྐྱེ་བར་བྱེད་པ་ལུ་ཏེ་བླ་མ་མེད་ཐབས་མེད་པའི་ཚུལ་ཡང་ཏེ་ཨ་ལི་ཀ་ལི་ཆུ་ཀླུང་ཆེན་པོའི་རྒྱུད་ལས། བརྗོད་བྲལ་ལྷན་ཅིག་སྐྱེས་པའི་ཡེ་ཤེས་ནི། ཚོགས་བསགས་སྒྲིབ་པ་སྦྱང་བའི་ལག་རྗེས་དང་། རྟོགས་ལྡན་བླ་མའི་བྱིན་རླབས་ཁོ་ན་ལས། ཐབས་གཞན་བསྟེན་པས་རྨོངས་པས་རྙེད་པར་དཀའ་ཟེར། བླ་མའི་བྱིན་རླབས་ཁོ་ན་ལུ་བརྟེན་ཏེ་མ་གཏོགས་ཐབས་གཞན་གྱིས་རྩ་ལས་མ་ཚུགསཔ་ཨིན་མས། དེ་འབད་ནི་དེ་གིས་ཅ་ར་རང་སྟོབས་ཀྱི་སྒོ་ལས་འཇིག་རྟེན་གཞན་གྱི་ཡོན་ཏན་བཟུམ་སྦེ་རང་གི་སེམས་ཀྱིས་བརྟགས་ཤིང་དཔྱད་དེ་གིས་དེ་སྦེ་འབད་བ་ཅིན་འདི་ཁར་ཕོག་ནི་ཨིན་མས། འདི་ཁར་འབད་བ་ཅིན་དེ་སྦེ་ཕོག་ནི་ཨིན་པས་མནོ་སྟེ་གིས་ཐར་པའི་གོ་འཕང་དེ་སྒྲུབ་མ་ཚུགསཔ་ཨིན་མས། སངས་རྒྱས་ཀྱི་གོ་འཕང་དེ་སྒྲུབ་མ་ཚུགསཔ་ཨིན་མས། དེ་ཚུ་ཐམས་ཅད་ཀྱི་རྩ་བ་མཐར་ཐུག་ས་དེ་ཏེ་བླ་མ་དགེ་བའི་བཤེས་གཉེན་ལུ་རག་ལས་ཏེ་ཡོད་ཟེར། དེ་ལྟ་བུ་བླ་མ་དགེ་བའི་བཤེས་གཉེན་འདི་ཡང་མཚན་ཉིད་དང་ལྡན་པ། བརྟགས་ཤིང་དཔྱད་དེ་གིས་མཚན་ཉིད་དང་ལྡན་པ་འཚོལ་དགོ་ཟེར། ད་བླ་མའི་མཚན་ཉིད་མདོ་རྒྱུད་བསྟན་བཅོས་ནས་བཤད་པའི་མཚན་ཉིད་ཐམས་ཅད་ཚང་བ་འདི་སྙིགས་མ་ལྔ་ཡི་དུས་ན་ཏེ་རྙེད་པར་ཡང་དཀོནམ་ཨིན་པས། དེ་ཚུ་ནང་ལས་ཏེ་ད་བླ་མ་ཕྱི་སོ་ཐར་ནང་བྱང་སེམས་གསང་བ་སྔགས་ཀྱི་སྡོམ་པ་དང་ལྡན་པ། མདོ་རྒྱུད་བསྟན་བཅོས་ཐམས་ཅད་ལུ་མ་རྨོངས་པ། བྱམས་སྙིང་རྗེ་གི་རྒྱུད་ཀྱི་ཐུགས་རྒྱུད་བརླན་པ། རྒྱུད་སྡེ་བཞིའི་ཆོ་ག་ཤེས་པ། དབང་ཐོབ་ཅིང་དེ་གི་དོན་རྟོགས་པ། ཡི་དམ་ལྷ་ཡི་ཞལ་གཟིགས་གྲུབ་པ་ཐོབ་པ་ལ་སོགས་པ་ད་ཡོན་ཏན་བསམ་གྱིས་མི་ཁྱབ་པ་ཅིག་གསུངས་ཏེ་ཡོདཔ་ཨིན་མས། སྤྱིར་བཏང་འདུལ་བ་མེ་ཏོག་ཕྲེང་རྒྱུད་ལས། ཚུལ་ཁྲིམས་དག་ཅིང་འདུལ་བའི་ཆོ་ག་ཤེས། ནད་པར་སྙིང་བརྩེ་འཁོར་ལ་བྱམས་བརྩེ་ལྡན། ཆོས་དང་ཟང་ཟིང་ཕན་འདོགས་བརྩོན་པ་དང་། དུས་སུ་སྡོམ་པ་གང་ཡིན་བླ་མར་བསྔགས་ཟེར། ཐེག་པ་ཆེན་པོའི་ལམ་སྟོན་མི་གི་བླ་མའི་མཚན་ཉིད་མདོར་བསྡུ་བ་ཅིན་རྒྱུད་ལུ་བྱང་ཆུབ་ཀྱི་སེམས་དང་ལྡན་པ་ཅིག་དགོ་ཟེར། དེ་ཡང་སྤྱོད་འཇུག་ལས། རྟག་པར་དགེ་བའི་བཤེས་གཉེན་ནི། ཐེག་ཆེན་དོན་ལ་མཁས་པ་དང་། བྱང་ཆུབ་སེམས་དཔའི་བརྟུལ་ཞུགས་མཆོག། སྲོག་གི་ཕྱིར་ཡང་མི་གཏོང་ངོ་ཟེར། གསང་སྔགས་ཀྱི་རྒྱུད་སྡེ་སྟོན་པའི་སློབ་དཔོན་འདི་བདེ་མཆོག་རྩ་རྒྱུད་ལས། སློབ་དཔོན་དགེ་བའི་མཚན་ཉིད་ཤེས། མཚན་ཉིད་ཅན་ཡང་དག་ཤེས་ཤིང་རྒྱུད་ཤེས་པ། དཔལ་ལྡན་ཁྲག་འཐུང་གསང་སྔགས་ཤེས། ཞེས་པ་ལ་སོགས་པ་མང་དུ་གསུངས་ཡོད་མས། ལྷག་པར་དུ་ཕྱག་རྒྱ་ཆེན་པོ་ལྷན་ཅིག་སྐྱེས་སྦྱོར་སྟོན་པའི་གི་བླ་མ་གྲུབ་ཐོབ་ཆེན་པོ་གླིང་རས་ཀྱིས་ཤེས་རབ་ཆེན་པོས་ཆོས་ཉིད་བདེན་པའི་དོན་རྟོགས་པ། སྙིང་རྗེ་ཆེན་པོས་གཞན་གྱི་སྡུག་བསྔལ་མི་བཟོད་པ། གདམས་ངག་ཆེན་པོས་གཞན་གྱི་རྒྱུད་ལ་ཡོན་ཏན་འཁྱོལ་ནུས་པ། ཉམས་མྱོང་ཆེན་པོས་གཞན་གྱི་ལམ་སྣ་ཟིན་ནུས་པ་དེ་ལྟ་བུ་དང་ཨམ་ཡང་རྟོགས་པས་བདག་གྲོལ་བ། ཐུགས་རྗེས་གཞན་སྒྲོལ་བ། རྟེན་འབྲེལ་ཐབས་ལ་མཁས་པ། བདེ་གཤེགས་དོན་དང་ལྡན་པ། དེ་ལྟ་བུའི་ཡོན་ཏན་ལྡན་པའམ། དེ་ཡང་ན་ཀུན་མཁྱེན་པདྨ་དཀར་པོའི་བཞེད་པས་རྟོགས་པ་དོན་གྱི་དབང་མཆོག་སེམས་ལ་ཐོབ་པའི་གི་རྒྱུན་མི་འཆད་པ། དབང་གི་ཆུ་བོ་གཞུང་མ་ཉམས་པ། ཚུལ་དེ་ལྟ་བུ་ལུ་བརྟེན་ཏེ་གི་ཕྱག་རྒྱ་ཆེན་པོ་མཆོག་གི་དངོས་གྲུབ་ཐོབ་ཅིང་ཞར་ལ་ཐུན་མོང་གི་དངོས་གྲུབ་བརྙེས་པའི་བརྒྱུད་པ། དངོས་གྲུབ་ཀྱི་རྒྱ་མཚོ་ཁ་མ་བྲི་བ། སེམས་ཉིད་ཡིད་བཞིན་གྱི་ནོར་བུ་ལུ་བྱ་ར་བྱས་ཏེ་དེ་ལས་དགོས་འདོད་ཐམས་ཅད་འབྱུང་བ། དེ་ལྟ་བུ་གི་བརྒྱུད་པ། རྟོགས་པའི་ནོར་བུ་འོད་མ་ཡལ་བ། སྙན་བརྒྱུད་ཀྱི་གདམས་ངག་ཟབ་མོ་ལུ་ཚོང་འདུས་ཀྱི་འོ་མ་བཞིན་དུ་གཞན་གྱིས་བསྲེ་བསླད་མེད་པ། གདམས་པའི་བདུད་རྩི་ཉིང་ཁུ་དང་ལྡན་པ། དེ་ལྟ་བུ་དགོ་ཟེར། སྤྱིར་གྱི་བླ་མ་མཚན་ཉིད་དང་ལྡན་པ་རྙེད་པར་དཀའ་བ་དང་མཚན་ཉིད་དང་ལྡན་ཏེ་གི་འབད་ས་ཅི་རུང་ལ་ལུ་སྦས་པའི་ཚུལ་གྱིས་བཞུགས་པ་ལུ་བརྟེན་ཏེ་གི་དེ་ལས་ཡོན་ཏན་ཡོད་པར་ཧ་མ་གོ་བ་དང་། དེ་ལ་ལ་ཅིག་ཡོན་ཏན་མེད་ས་ཅི་རུང་ཟོག་པོའི་སྒོ་ལས་གཞན་གྱི་བསླུ་བྲིད་བྱེད་པ་ལ་སོགས་པ་རྣམ་པ་ལེ་ཤ་ཡོད། རྣམ་པ་ལེ་ཤ་ཡོདཔ་ལས་བརྟེན་ཏེ་གི་དང་པར་དུ་དགེ་བའི་བཤེས་གཉེན་དེ་བརྟག་དཔྱད་འབདཝ་དེ་གལ་ཆེ། ང་བཅས་ར་ད་ལྟོ་འཇིག་རྟེན་གྱི་ཁེ་ཆུང་ཀུ་ཅིག་འཚོལ་བ་ལུ་ཡང་བརྟག་ཞིང་དཔྱད་དེ་གི་ལཱ་འབད་དགོཔ་ཨིན། དེ་ལྟ་བུ་ཚེ་རབས་གཏན་གྱི་གྲོགས་ལྡན་བླ་མ་དགེ་བའི་བཤེས་གཉེན་བརྟག་དཔྱད་མ་འབད་བ་ཅིན་གཏན་དུ་ཕུང་། དཔེར་ན་བཟང་དྲུག་གི་སྨན་བཙལ་བའི་སྐབས་སུ་དེ་རི་བོང་གི་དུག་དང་འཕྲད་པ་ལྟ་བུ་ཨིན། དགེ་བའི་བཤེས་གཉེན་ལམ་ཕྱིན་ཅི་ལོག་པ་སྟོན་མི་དང་འཕྲད་པ་ཅིན་དེ་ལས་དེ་ཁོ་ད་ཚེ་རབས་ལས་ཚེ་རབས་བདེ་བ་གི་སྐལ་བ་ཆད་དེ་གི་ད་ངན་འགྲོ་ལུ་འགྱོ་ནི་གི་ད་དེ་ལྟ་བུ་ཨིན་པས། དཔེར་ན་ལམ་ཕྱིན་ཅི་ལོག་པར་སྟོན་པ། རྟག་པར་ལྟ་བའི་ལམ་སྟོན་པ། ཆད་པར་ལྟ་བའི་ལམ་སྟོན་པ། ཀླ་ཀློ་གི་འཚེ་བ་ཆོས་སུ་སྨྲ་བ་གི་ལམ་སྟོན་པ་ལྟ་བུ། ད་ཁྱོད་ཀྱིས་སེམས་ཅན་བསད་དེ་གི་ལྷ་ལུ་མཆོད་པ་ཅིན་ལྷ་ཨ་ནི་མཐུ་ཨ་ནི་སྦེ་རྙེད། ཁྱོད་ཀྱིས་ཉི་མ་དང་ཟླ་བ་ལ་སོགས་པ་གི་ཏེ་ལྷ་ལུ་གསོལ་བ་བཏབ་པ་ཅིན་ཨ་ནི་སྦེ་ཨིན་ཟེར་དོ་བཟུམ་སྦེ་གི་བཤེས་གཉེན་ཕྱིན་ཅི་ལོག་པ་ཡང་ལེ་ཤ་ཡོད་ནི་དེ་གིས་བརྟག་ཞིང་དཔྱད་ནི་དེ་གལ་ཆེ་ཟེར། བརྟག་ཞིང་དཔྱད་ནི་དེ་ཡང་བླ་མ་མ་བསྟེན་པའི་སྔོན་རོལ་དུ་བརྟག་ཞིང་དཔྱད་དགོཔ་མ་གཏོགས་བསྟེན་ཏེ་གི་ཆོས་ཞུ་ཚར་ཞིནམ་ལས་བརྟག་ཞིང་དཔྱད་མ་བཏུབ་ཨིན། དེ་བཟུམ་སྦེ་སློབ་མས་བླ་མ་ད་ལོ་གསུམ་གྱི་བར་དུ་བརྟག་ཞིང་དཔྱད་དགོ་ཟེར། བསྟན་བཅོས་ནང་ལས་གསུངས་དོ་བཟུམ་འབད་བ་ཅིན་ཏེ་ལོ་གསུམ་གྱི་བར་དུ་བརྟག་ཞིང་དཔྱད། ཏེ་བླ་མ་བརྟག་ཞིང་དཔྱད་ཚརཝ་ད་ཏེ་བླ་མ་བརྟག་ཞིང་དཔྱད་པ་གིས་མི་བཏུབ་པས། ད་རུང་སློབ་མ་ཡང་བརྟག་ཞིང་དཔྱད་དགོཔ་ཨིན་པས། སློབ་མ་གིས་བླ་མ་བརྟག་ཞིང་དཔྱད་ད་བླ་མ་བཏུབ་པས་མནོ་བསྟེན་ཚརཝ་ད་ད་བླ་མ་གིས་སློབ་མ་བཏུབ་ག་མི་བཏུབ་ག་བརྟག་ཞིང་དཔྱད་དེ་གིས་སློབ་མ་དེ་བཏུབ་འགྱོ་ཅི་འབད་ས་ཅིན་དེ་ལུ་ཡང་དག་པའི་གདམས་ངག་དེ་གནངམ་ཨིན་པས། ཏེ་མ་བཏུབ་པ་ཅིན་མ་གནངམ་ཨིན་པས། མ་གནང་མི་དེ་དེ་བླ་མའི་ཐུགས་རྗེ་གིས་རྗེས་སུ་མ་འཛིན་པ་མེན་པར་ཏེ་སློབ་མ་དེ་གིས་སྣོད་མི་ཐུབ་པ་འབད་ནི་དེ་གིས། དཔེར་ན་སེང་གེ་དཀར་མོའི་འོ་མ་བླུགས་པར་བྱེད་པ་ལུ་གསེར་གྱི་སྣོད་དགོ། གསེར་གྱི་སྣོད་མེན་པར་སྣོད་གཞན་ནང་བླུགས་པ་ཅིན་སྣོད་ཆག་གཉིས་ཆ་ར་ཕན་མི་ཐོགས་ཟེར། དེ་བཟུམ་སྦེ་ཡང་དག་པའི་གདམས་ངག་དེ་སློབ་མ་སྣོད་དང་ལྡན་པ་ལུ་གནང་དགོཔ་ཨིན་ཟེར། བླ་མ་བརྟག་ཞིང་དཔྱད་ཚར་ཞིནམ་ལས་བླ་མ་ལུ་ལོག་པར་ལྟ་མི་བཏུབ་པ། མདོར་བསྡུ་བ་ཅིན་ཨ་ནི་ཅི་མཛད་ལེགས་པར་མཐོང་བ་དང་ཅི་གསུང་ཚད་མར་འཛིན་པ་ཟེར་མི་དེ་ནང་ལུ་འདུཝ་ཨིན། ཅི་མཛད་ལེགས་པར་མཐོང་བ་ཟེར་མི་དེ་བླ་མ་གིས་ལེགས་པའི་བྱ་བ་ཁོ་ན་མ་ཡིན་པ། དཔེར་ན་སྲོག་གཅོད་པ་དང་མ་བྱིན་པར་ལེན་པ་དང་མི་ཚངས་པར་སྤྱོད་པ་ལ་སོགས་པ་བླ་མ་གིས་མཛད་པ་ག་ཅི་ར་མཛད་ས་ཅི་རུང་དེ་ལུ་རྩ་ལས་ཏེ་ལོག་པར་མཐོང་མ་བཏུབ་ཨིན་མས། དེ་ཚུ་ཀུན་རྫོབ་དྲང་དོན་དུ་དགག་བྱ་དགོས་པའི་དབང་གིས་མཛད་པ་ཨིན། མཐར་ཐུག་གི་དོན་ལུ་ངེས་དོན་ལུ་རྣམ་གཞག་ཐམས་ཅད་དང་འགལ་བ་ཨིན་མནོ་བའི་གི་དད་པ་སྐྱེ་དགོཔ་ཨིན་པས། དཔེར་ན་ཞྭམོ་ལུ་ལྷམ་ཨིན། ལྷམ་ལུ་ཞྭམོ་ཨིན། རྟ་ལུ་བ་ཨིན། བ་ལུ་གླང་ཨིན་ཟེར་གསུངས་ཏེ་གི་འབད་ས་ཅི་རུང་དེ་ཚད་མར་འཛིན་དགོ་ཟེར། དཔེར་ན་རྒྱལ་བ་རྒོད་ཚང་པ་མགོན་པོ་རྡོ་རྗེ་གིས་དེ་སྦེ་གསུངས་འདུག། རྟ་ལ་བ་ཨིན། བ་ལ་བོང་བུ་ཨིན། ཞྭ་ལ་ལྷམ་ཨིན་ཟེར་བ་ཅིན་འདི་ལུ་ཚད་མར་འཛིན་དགོ། ད་ང་གིས་རྟ་ལུ་བ་ཨིན་ཟེར་མི་སླབ། བ་ལུ་བོང་བུ་ཨིན་ཟེར་མི་སླབ། ཞྭ་ལུ་ལྷམ་ཨིན་ཟེར་མི་སླབ། ཚེ་འདི་བློས་བཏང་སྒྲུབ་པ་ཉམས་སུ་ལེན་ཟེར་ཨ་ནི་གསུངས་ནི་ཨིན་ཟེར། དེ་ལྟ་བུ་ཅི་མཛད་ལེགས་པར་མཐོང་བ་དང་ཅི་གསུང་ཚད་མར་འཛིན་པ། ད་དཔེ་བཞག་འགྱོ་ཅི་འབད་ས་ཅིན་ནཱ་རོ་པ་གིས་ཀི་ལི་པ་འཚོལ་ཏེ་འགྱོ་བའི་སྐབས་སུ་ཀི་ལི་པ་འདི་སྤྲང་པོ་ཉ་རོག་པའི་ཚུལ་སྦེ་ཨང་རག་ཅིག་བཞེས། ལུས་ག་ར་ཐལ་གོ་རི་རི་སྦེ་ཡར་དགེ་འདུན་གྱི་ཐབ་ཚང་ཅིག་ནང་ལུ་ཉ་ཕངས་པ་གང་པ་འོང་། ཉ་མ་ཤིཝ་ཉ་གསོན་པོ་མེད་བཏང་ཡར་བཞེས་ནུག། འདི་ལུ་འདི་ལོག་པར་ག་ནི་ཡང་མ་འཛིན་པར་ཏེ་འདི་ནང་ལུ་ཕྱག་འཚལ་སྦེ་ཏེ་བདག་རྗེས་སུ་འཛིན་པར་ཞུ་ཟེར་ཞུཝ་ད་ཏེ་བྱོན་སོང་ནུག། ཏེ་འདི་ཤུལ་ཤུལ་བྱོནམ་ད་ཡར་ཁྱིམ་གྱི་ཐོག་ཁར་འཁྱིད་དེ་གི་ཞིང་དང་བསམ་པ་དངོས་པོ་གསུམ། གཅིག་ཏུ་དྲིལ་ལ་གསོལ་བ་ཐོབ། གང་འདོད་འབྲས་བུ་འབྱུང་བར་ངེས། ལྟེམ་རྐྱང་མ་བྱེད་རྣལ་འབྱོར་པ་ཟེར། ད་ནཱ་ལས་མར་མཆོང་ཚུགས་མི་ག་ཡོད་ཟེར། དེ་ལས་ནཱ་རོ་པ་གིས་ད་འདི་ནང་ལུ་ང་མ་གཏོགས་མིན་འདུག། ང་ར་སྲུངམ་ཨིན་མནོ་ཐེ་ཚོམ་མེད་པར་ལས་མར་མཆོང་། སྐུ་ལུས་ཐམས་ཅད་འདམ་བུ་བཅོམ་པ་ལྟ་བུར་སོང་། འདི་ནང་ལུ་བླ་མ་བྱོན་ཏེ་གིས་ཁྱོད་ག་ཅི་འབད་དཔ་ཟེར་ཏེ་ང་ཨ་ནི་སྦེ་སོང་ཡི་ཟེར་ཞུཝ་ད། རྣམ་སྨིན་ལུས་ཀྱི་འདམ་བུ་འདི། བཅོམ་ཡང་རུང་གི་ནཱ་རོ་པ་ཟེར། དེ་ལས་རོ་ཁ་ན་ཧི་ཕོ་ཁ་ན་ཧི་ཟེར་ཕྱག་གི་སེ་གོལ་གཏོགས་དེ་ནང་ལས་དྲག། བླ་མ་གིས་ག་དེ་སྦེ་གསུངས་ཏེ་ར་འབད་ས་ཅི་རུང་འདི་ལུ་ལོག་ལྟ་ཟེར་མི་འདི་རྩ་ལས་ར་མ་སྐྱེས་པས། ང་ཤི་ནི་འོང་མནོ་བའི་གི་ཐུགས་བཞེད་མ་གནང་སྟེ་ཤི་རུང་ཡང་བཟོད། ཐམས་ཅད་ཀྱི་རྩ་བ་བླ་མ་ཡིན་མི། ཅི་དགོས་ཐམས་ཅད་བླ་མ་ལ། གསོལ་བ་བཏབ་ལས་འབྱུང་བར་འདུག་ཟེར་ཏེ་བླ་མ་ལུ་ངེས་ཤེས་སྐྱེས་པའི་སྒོ་ལས་འབདཝ་ད་ཏེ་དཀའ་ཆེན་12ཨ་ནི་སྤྱད་ཚརཝ་ད་ཏེ་ཁྱོད་ལོགས་སུ་ག་ནི་ཡང་མ་ཞུ་བར་དེ་གིས་ར་གྲུབ་པ་ཐོབ་སྟེ་གིས་སོཔ་ཨིན་པས། འདི་ཚུ་ཡང་ད་ལྟོ་ཕྱི་ལྟར་སྣང་ལུ་ནཱ་རོ་པ་གིས་ད་ཏི་ལི་པ་གིས་ཏེ་ནཱ་རོ་པ་སྐུ་གཟུགས་ག་ར་མེདཔ་བཏང་བརྡུང་དེ་ལས་མར་གྲོང་ཁྱེར་གྱི་མི་གཙང་བ་ཟ། དེ་སྦེ་འབད་བཅུག་དོ་བཟུམ་མཐོང་པ་མ་གཏོགས་བླ་སློབ་གཉིས་ཀ་མཚན་ཉིད་ལྡན་པ་དེ་བཞིན་ལས་འདི་དགག་བྱ་དགོས་པ། ནང་གི་དོན་དགོས་པ་ཁྱད་པར་ཅན་དང་ལྡན་པ་ཨ་ནི་ནཱ་རོ་པ་གི་སྐུ་ལུས་སུ་བརྡུང་། རྣམ་སྨིན་ལུས་ཀྱི་འདམ་བུ་འདི། བཅོམ་ཡང་རུང་གི་ནཱ་རོ་པ་ཟེར་གསུངས་མི་འདི་གི་དོན་དག་འདི་གིས་ད་ལྟོ་རྣམ་སྨིན་ཤ་ཁྲག་གི་ཕུང་པོ་འདི་བཅོམ་རུང་བཏུབ་པས་ཟེར། ད་རྣམ་སྨིན་ཤ་ཁྲག་གི་ལུས་ཕུང་པོ་མ་ཡིན་པ་ཕུང་ཁམས་སྐྱེ་མཆེད་ཐམས་ཅད་ལྷ་སྐུར་ལུ་འགྱུར་བའི་གི་བུམ་དབང་འདི་དེ་ནང་ལུ་ཚང་སོ་འདུག། ཕར་གྲོང་ཁྱེར་གྱི་མི་གཙང་བ་འདི་ཟ་བའི་སྐབས་སུ་གསང་བའི་དབང་འདི་དོན་གྱིས་དེ་ནང་ལས་ཐོབ་ཡར་སོ་འདུག། ད་ཁྱོད་ཆུང་མ་ལེན་དགོ་ཟེར་གསུངས། ཆུང་མ་ལེན་ཏེ་དེ་ལས་བརྟེན་ཏེ་གིས་ཁ་རམ་ཕྱག་ཁ་གནམ་མེད་ས་མེད་ཕོག། ཁྱོད་ཀྱིས་ཕྱག་རྒྱ་མ་བསྟེན་མི་འདི་འདི་ལུ་ལེན་པ་ཨིན་ཟེར་ཏེ་རྡོ་རྗེ་ཐོ་བ་གིས་བརྡུང་། ད་ཨ་ནི་སྐབས་སུ་ཤེས་རབ་ཡེ་ཤེས་ཀྱི་དབང་ཐོབ། མཐར་ཐུག་ཐང་སྟོང་པ་ཅིག་ནང་ལུ་ཁྲིད། ཁྱོད་ནང་ནས་མཎྜལ་ཕུལ་ཤིག། ཆག་ཆག་བཏབ་ཤིག། ཆག་ཆག་བཏབ་ད་ཆུ་མེད། གཟུགས་ཁ་ལས་ཁྲག་བཏོན། ཆག་ཆག་བཏབ། དེ་ལས་མཎྜལ་མེད་པར་རྣམ་ཅོ་དང་དེ་ཉིང་ལག་སོགས་བཏོག་སྟེ་གིས་མཎྜལ་ཕུལ། དྲན་མེད་དུ་བརྒྱལ་ས་ས་སྦེ་བཞུགས་བཞུགས་པ་ལུ་ཀྱེ་ཧོ་འདི་ནི་རང་རིག་ཡེ་ཤེས་ཏེ། ངག་གི་ལམ་འདས་ཡིད་ཀྱི་སྤྱོད་ཡུལ་མིན། ཏི་ལི་ངས་ནི་ཅི་ཡང་བསྟན་དུ་མེད། རང་གིས་རང་ཉིད་མཚོན་ཏེ་ཤེས་པར་བྱོས་ཟེར་མི་གི་མཐར་ཐུག་གི་ངོ་སྤྲོད་ཚིག་འདི་བཞི་འདི་ནང་དཔྲལ་བ་ལུ་ཏེ་མཆིལ་ལྷམ་རྐྱབ་ད་དྲན་མེད་དུ་བརྒྱལ་དྲན་མེད་ལས་ཡར་བརྒྱལ་བའི་སྒོ་ལས་ཐུགས་ཀྱི་རྒྱུད་ལུ་ད་ཏི་ལི་པ་གི་ཐུགས་ལུ་ཡོད་པའི་དགོངས་པ་འདི་ཐམས་ཅད་ནཱ་རོ་པ་གི་ཐུགས་རྒྱུད་ལུ་ཏེ་འཕོས་ཏེ་གིས་དེ་སྦེ་ཐོབ་ཡར་སོ་ནུག་ཟེར། ཡ་ཨ་ནི་སོགས་ཏེ་རུང་བླ་མ་མཚན་ཉིད་དང་ལྡན་པ་ལུ་སློབ་མ་མཚན་ཉིད་དང་ལྡན་པ་ཡོད་པའི་གི་ཏེ་གྲུབ་ལུགས་འདི་ཨ་ནི་རེ་ཨིན་ཟེར། དེ་བཟུམ་སྦེ་མར་པ་གིས་མི་ལ་བསྟེན་པའི་སྐབས་སུ་ཡང་ཧེ་མ་ལས་ཡང་མི་ལ་ལུ་དཀའ་སྤྱད་ཚར་ལེ་ཤ་ཅིག་སྤྱད་པའི་ཁར་ལུ་ཆོས་ཞུ་དགོ་པས་ཟེར་ཞུཝ་ད་ཆོས་དགོ་པ་ཅིན་ཁྱེད་ར་མཐུ་རྐྱབ་ཞུ། ངེའི་སྦྱིན་བདག་ཚུ་སྐྱོ་མི་ཚུ་མཐུ་རྐྱབ་ཟེར། དེ་ཚུ་གིས་མར་ཞིང་ནང་ལུ་སེརཝ་རྐྱབ། རོ་ཏོ་མེདཔ་བཏང་ཤིག་ཟེར་གསུངས། དེ་ཡང་བླ་མའི་བཀའ་འབད་ནི་དེ་གིས་ཁོ་ར་ཧེ་མ་ལས་ཏེ་མཐུ་རྐྱབ་རྐྱབ་པའི་གི་སྡིག་པ་དེ་དག་པའི་ཆེད་དུ་འོངམ་ཨིན་ས་ཅི་རུང་ཏེ་ད་རུང་སྡིག་པ་ཧེང་སྐལ་འཁྲི་འོང་མནོ་བའི་གི་ཏེ་ཐུགས་བཞེད་མེད་པར་ཏེ་བླ་མའི་བཀའ་ལུ་བརྟེན་ཏེ་གིས་མཐུ་རྐྱབ་དེ་ཚུ་ག་ར་བསད། ད་མཐུ་རྐྱབ་ས་ཡི་ཆོས་ཞུ་དགོ་པས་ཟེར་ཞུཝ་ད་ཧེ་ཁྱོད་ཀྱིས་སེར་བ་ཕུད་རྡོག་གསུམ་ཕབ། མི་བསད་བསད་སྡིག་པ་བསགས་བསགས་པའི་གླ་ལུ་ང་རྒྱ་གར་ཡུལ་ལས་དཀའ་བ་དཔག་ཏུ་མེད་པ་སྤྱད། མཁའ་འགྲོ་མའི་གདམས་ངག་ཟབ་མོ་སྙིང་ཁྲག་ལྟ་བུ་དགོ་ཟེར་མི་འདི་ཁྱོད་དགོད་བྲ་འབད་རུང་ཡང་དྲག་དྲག་པས། ཁྱོད་ར་དགོ་ར་དགོ་པ་ཅིན་མི་ཤི་ཤི་ས་ག་ར་ལྷོང་ཡི། སེརཝ་རྐྱབ་སྟེ་གིས་ཞིང་མེདཔ་བཏང་བཏང་ས་གི་འབྲུ་ག་ར་ཏེ་སྐྱིན་པ་སྤྲོད་ཤིག། དེ་མེན་པ་ཅིན་ཡར་སོང་ཟེར་དབང་དཔག་ཏུ་མེད་པ་སྤྲོད་འབད་མི་ཚུ་ཡང་མར་པ་ལོ་ཙཱ་དང་འདོད་ཀྱི་འཁྲི་བ་ཡོདཔ་ཡང་མེན་པས། དེ་བཟུམ་སྦེ་སྲོག་གཅོད་ཇོ་མོ་ཅིག་ལུ་གནོད་བསྐྱལ་བའི་གི་མཐར་ཐུག་མ་འཇིག་རྟེན་གྱི་སྐབས་ལས་ར་སྲོག་གཅོད་པ་སྤང་དགོ་པས། དེ་བླ་མ་མར་པ་ལོ་ཙཱ་གྲུབ་ཐོབ་ཆེན་པོ་མཆོག་གིས་སྲོག་ཐ་མལ་པ་དེ་གཅོད་མི་ཤེས། དེ་ཕྱི་ལྟར་ན་གཞན་དོན་གྱི་མཛད་པ་ལས་བརྟེན་ཏེ་གིས་བྱུང་བྱུངམ་འབད་ནི་དེ་གིས་ད་རྗེ་བཙུན་མི་ལ་རས་པ་གིས་ཡང་འདི་ལུ་ཏེ་ལོག་ལྟ་རྩ་ལས་མ་སྐྱེས་པས་ཟེར་སླབ་ནི། རྗེ་བཙུན་མི་ལ་རས་པ་ལོག་ལྟ་མ་སྐྱེ་དགོ་མི་འདི་དོན་མཐར་ཐུག་ལུ་མནོ་བསམ་བཏང་པ་ཅིན་མར་པ་ལོ་ཙཱ་གི་དོན་ལས་མེན་པས། ཁོ་ར་གིས་སྡིག་པ་ལེ་ཤ་བསགས་བཞག་ནི་དེ་གིས་ད་བླ་མའི་ཐུགས་ཟིན་ཏེ་གིས་གདམས་ངག་མ་ཐོབ་འགྱོ་ཅི་འབད་ས་ཅིན་དམྱལ་བ་ལུ་ཨིན་ཅི་མིན་ཅི་འགྱོ་འཁོར་བ་ལས་ཐར་མི་ཚུགས་ནི་མེན་ནོ། ད་འདི་གིས་འགྲོ་བའི་ཤུགས་ཀྱིས་རང་བཞིན་གྱིས་ཐབས་མེད་པ་དེ་སྦེ་ཞུ་དགོཔ་ཐལ་སོཔ་ཨིན་པས། དཔེར་ན་ང་བཅས་ར་གི་ཁེ་བཟང་གི་ལཱ་འབད་མི་ཚུ་གིས་ཁེ་བཟང་སྦོམ་ཅིག་ལུ་བལྟ་སྟེ་ཁེ་བཟང་དེ་དོན་དག་མ་གྲུབ་ཀྱི་བར་དུ་དཀའ་སྤྱད་ག་ཅི་ར་བྱུང་ས་ཅི་རུང་དཀའ་སྤྱད་འདི་ལུ་བཟོད་ཚུགས་མི་དེ་ཕར་གྱི་ཨ་ནི་དཀའ་སྤྱད་འདི་ལུ་བརྟེན་ཏེ་གིས་མེན་པར་ཁེ་བཟང་འདི་ལུ་བརྟེན་ཏེ་གིས་དཀའཝ་སྤྱད་དོ་དོ་བཟུམ་སྦེ་རང་གིས་རང་གི་དོན་དག་འདི་སྒྲུབ་དགོ་པའི་ཆེད་དུ་རང་གི་དོན་དག་སྒྲུབ་ད་ལུ་ཏེ་སྒྲུབ་ཐངས་མ་འདྲ་བ་མཐར་ཐུག་གི་ཤེས་མི་ཚུ་གིས་ཏེ་སེམས་ཅན་ཐམས་ཅད་ཀྱི་དོན་ལུ་ཏེ་རྣམ་པ་ཐམས་ཅད་མཁྱེན་པའི་གོ་འཕང་སྒྲུབ་ནི་གི་དོན་དག་སྦོམ་འདི་སྒྲུབ་ནི་གི་ཆེད་དུ་ལུ་དཀའ་བ་དེ་ལྟ་བུ་སྤྱད་སྤྱད་པས་སླབ་ནི་ཨིན། དེ་ལྟ་བུའི་བླ་མ་བསྟེན་ཚར་ཞིནམ་ལས་ཚད་མར་འཛིན་ཅི་མཛད་ལེགས་པར་མཐོང་བའི་གི་སྒོ་ལས་མཉེས་པ་གསུམ་གྱི་སྒོ་ལས་ཞབས་ཏོག་སྒྲུབ། ཏེ་དེ་ཡང་རབ་སྒྲུབ་པའི་ཞབས་ཏོག། སྒྲུབ་པའི་ཞབས་ཏོག་ཟེར་མི་འདི་འཇིག་རྟེན་ཚེ་འདི་བློས་བཏང་སྒྲུབ་པ་ཉམས་སུ་ལེན། རི་ཡི་བུ་བྱས་ན་བུན་གྱི་གོས་ཅན་གྱོང་ལྟོ་གོས་གཏམ་གསུམ་ལུ་བཀུར་ཏེ་གིས་མཐར་ཐུག་གི་སྒྲུབ་པ་རྐྱབ་སྒྲུབ་ཅིག་འབད་ས་ཅིན་ཏེ་བླ་མ་ཐུགས་མཉེས་པའི་རབ་དེ་ཨ་ནི་ཨིན་པས། དེ་ར་མ་ཚད་ད་ལྟོ་ང་བཅས་ར་གིས་སྡིག་པ་ག་དེ་སྤང་ཚུགས་ཚུགས་དགེ་བ་ག་དེ་སྒྲུབ་ཚུགས་ཚུགས་ལས་འབྲས་ལུ་ཚུལ་བཞིན་དུ་ག་དེ་འབད་མི་ཚུ་ག་ར་བླ་མའི་ཞབས་ཏོག་ཨིན། དེ་ཚུ་ག་ར་དེ་ཕར་སྒྲུབ་པའི་ཞབས་ཏོག་གི་ཁོངས་སུ་འགྱོ་ཡི། ཏེ་བླ་མ་དང་སངས་རྒྱས་ཐམས་ཅད་ཐུགས་མཉེས་པར་བྱེད་པ་དེ་ ད་ཨ་ནི་ཨིན། སངས་རྒྱས་ཀྱིས་ཡང་སེམས་ཅན་མགུ་བྱ་མ་གཏོགས་པ་རྒྱལ་བ་མཉེས་པའི་ཐབས་གཞན་མེད་ཟེར། སེམས་ཅན་ལུ་ཕན་བཏགས་པ་ཐམས་ཅད་ཀྱང་སྒྲུབ་པའི་ཞབས་ཏོག་ཁོངས་སུ་འགྱོ་ནི་ཨིན། ང་བཅས་ར་གིས་ཕར་ལས་འབྲས་ཚུལ་བཞིན་དུ་ཆོས་ཚུལ་བཞིན་དུ་འབད་ནི་དེ་ཕར་ཁྱད་དུ་གསོད་དེ་གིས་གནས་སྐབས་ཀྱི་གནམ་མེད་ས་མེད་དེ་རྩ་ཆེ་བར་འཛིན་ཏེ་གིས་འདི་ལྟར་སྣང་གི་ཆོས་སྒྲུབ་དོ་བཟུམ་ག་ཅི་འབད་དོ་བཟུམ་འབད་མི་ཚུགས་པས། མཐར་ཐུག་གི་ཕར་ཚུལ་བཞིན་དུ་བསྲུང་མི་འདི་ར་ཕན་ཆེཝ་ཨིན་ཟེར་སླབ་ནི་ཨིན། འདི་ཞོར་ཁ་ལུ་ཚུར་དྲངས་བཞག་པ་མ་གཏོགས་གཙོ་བོ་ཕར་ལས་འབྲས་ཀྱི་ཁོངས་སུ་འགྱོ་ནི་བཟུམ་ཅིག་ཨིན། དཔེར་ན་ངེ་སངས་རྒྱས་ཞལ་བཞུགས་པའི་དུས་སུ་དགེ་སློང་གཉིས་སྟོན་པ་གི་སྐུ་མདུན་ལུ་འགྱོ་ནི་སྦེ་ད་རྒྱ་གར་ནང་ལུ་ཏེ་རྒྱ་ཐང་ཚདཔ་ག་དེ་སྦེ་འདུག་གོ། ཐང་སྦོམ་ཤོས་ག་དེ་སྦེ་འདུག་གོ། ད་རེས་ནངས་པ་ག་ར་ནང་ཡར་སོང་མས། ཏེ་དེ་སྒང་ཁོང་རྐང་ཐང་སྦེ་འགྱོ་དགོ་ནི་དེ་གིས་ཕར་ལུ་གནམ་མེད་ས་མེད་ཚདཔ་ཚ་ཁ་སྐོམ། རྒྱ་ཐང་ནང་ལུ་ཆུ་དཀོན་དྲགས། མར་ས་ཡི་དོང་བརྐོ། ས་ཡི་དོང་ནང་ལས་ཡར་སྦེ་ཐགཔ་བཏགས་འཐེན་དགོ་པའི་གི་ཆུ་ཨིན་མས། ཨ་ནི་ད་ཆུ་ཡི་ཁྲོན་པ་ནང་ལུ་སོངམ་ད་ཆུ་འདི་ནང་ལུ་ཡང་ཚདཔ་ནང་འབད་ནི་དེ་གིས་ག་ར་འབུཔ་སྦེ་འབུཔ་སྲོག་ཆགས་དང་བཅས་པའི་ཆུ་ལུ་ལོངས་སྤྱོད་མི་བཏུབ་ཟེར་སངས་རྒྱས་ཀྱིས་བཅས་པ་མཛད་བཞག་ནི་དེ་གིས་དགེ་སློང་གཅིག་གིས་ཆུ་འདི་མ་འཐུང་པས། ཆུ་འཐུང་པ་ཅིན་འབུཔ་བསད་དགོ་པས། འབུཔ་བསད་པ་ཅིན་སངས་རྒྱས་ཀྱི་བཀའ་ཡི་བཅས་པ་དང་འགལ་འགྱོ་ཡི་ཟེར། དགེ་སློང་གཅིག་གིས་ཨའུ་ཆུ་འཐུང་དགོ། ཆུ་མ་འཐུང་ན་ཤི་འོང་། ཤི་སོང་པ་ཅིན་སངས་རྒྱས་མཇལ་མི་ཚུགས་ཟེར། དགེ་སློང་གཅིག་གིས་ཆུ་འཐུང་། ཏེ་སངས་རྒྱས་མཇལ་བར་ཡར་སོང་འདུག། གཅིག་གིས་ཆུ་མ་འཐུང་པར་སྡོདཔ་ད་དེ་ནང་ལུ་ཁོ་ཁ་སྐོམ་ཚད་པ་གིས་སྦེ་ཤི་སོང་འདུག། ཆུ་འཐུང་མི་དགེ་སློང་དེ་ཕར་སངས་རྒྱས་སྐུ་མདུན་ལུ་ལྷོད་དེ་གིས་སྐུ་མདུན་ལྕགས་འབགཔ་ད་ཁྱོད་ལུ་ཆ་རོགས་ཡོད་ག་ཟེར་གསུངས། ཏེ་ང་ལུ་ཆ་རོགས་ཅིག་ཡོད། ཏེ་ཁོ་ལམ་ཁ་ལུ་ཆུ་མ་འཐུང་པར་ཆུ་འཐུང་པ་ཅིན་ཏེ་འབུཔ་བསད་ནི་ཨིན་པས་ཟེར། ཁོ་དེ་གིས་སྦེ་ཆུ་མ་འཐུང་པར་ཤི་སོང་ཟེར་ཞུཝ་ད་སངས་རྒྱས་ཀྱིས་ལས་འབྲས་ཚུལ་བཞིན་དུ་བསྲུངས་ཏེ་བསླབ་པ་ལུ་གུས་པ་འདི་ཏེ་ང་དང་མཇལཝ་ཨིན། བསླབ་པ་ལུ་མ་གུས་མི་འདི་ཏེ་ང་དང་མཇལ་བའི་ཁྱད་མི་ཆོད། ཀླུ་ཨེ་ལའི་འདབ་མ་གིས་སངས་རྒྱས་འོད་སྲུང་མཇལ་ས་ཅིག་རུང་ཡང་ཕན་མ་ཐོགས་ཟེར། ཏེ་སངས་རྒྱས་ཀྱིས་ཁོ་ལུ་ཐུགས་མ་མཉེས་པའི་གི་བཀའ་བཀྱོན་གསུངས། ཨ་ནི་ལམ་ཁ་ལུ་ཤི་སོང་མི་འདི་ལུ་དེ་ལས་བསྔགས་བརྗོད་གསུངས། ལམ་ཁ་ལུ་ཤི་མི་ཁོ་ར་བསླབ་པ་ལུ་གུས་པའི་གི་འབྲས་བུ་ལུ་བརྟེན་ཏེ་གིས་ཡར་ལྷ་ལུ་སྐྱེས། ཏེ་ལྷ་ལས་མར་སྦེ་སྟོན་པ་གི་སྐུ་མདུན་ལུ་འོང་ཆོས་ཞུ་བདེན་པ་མཐོང་། སངས་རྒྱས་བཞུགས་པའི་སྐབས་སུ་ཀླུ་ཨེ་ལའི་འདབ་མ་ཟེར་ཀླུ་འདི་གཟུགས་སྦོམ་ཤོས་སྦུལ་གནམ་མེད་ས་མེད་ཕར་དཔག་ཚད་ལེ་ཤ་ཁྱབ་ཚུགས་པའི་གི་དཔེར་ན་མགུ་ཏོ་ནང་བཟུམ་འབད་བ་ཅིན་མཇུག་ཕར་ཐིམ་ཕུག་ནང་སྤུ་ན་ཁ་བཟུམ་ལས་ཕར་ཁྱབ་ཚུགས་པའི་གི་སྦུལ་སྦོམ་ཤོས། ཨ་ནི་གི་མགུ་ཏོ་ལུ་ཤིང་ཨེ་ལའི་སྡོང་པོ་དཔག་ཚད་ལེ་ཤ་ཁྱབ་ཚུགས་པའི་གི་ཤིང་གི་སྡོང་པོ་མགུ་ཏོ་གུ་ལས་སྐྱེས། ཨ་ནི་གུ་རླུང་ཕོག་པའི་སྐབས་སུ་ཏེ་ཤིང་གི་སྡོང་པོ་དེ་སྤར་ཏེ་མགུ་ཏོ་གནམ་མེད་ས་མེད་ཟུག་རྐྱབ་པའི་གི་སྡུག་བསྔལ་མྱོང་། ཏེ་ཨ་ནི་ག་ཅི་གི་རྣམ་སྨིན་ཨིན་ན་ཟེརཝ་ད་ཁོ་སངས་རྒྱས་འོད་སྲུང་གི་དགེ་སློང་ཨིན། དགེ་སློང་གིས་ཤིང་བཅད་མི་ཆོག་ཟེར་བའི་གི་བསླབ་པ་དེ་བཅས་པ་མཛད་དེ་ཡོདཔ་ཨིན། མཛད་དེ་ཡོདཔ་ད་ཁོ་ཚར་གཅིག་ཆོས་གོས་དེ་ཕར་ཤིང་གི་སྡོང་པོ་ལུ་ཆོས་གོས་དེ་ཁ་ལུ་བཏབ། བཏབ་ཆེ་བོ་མས། བཏབ་ཆེ་བོ་ད་ཏེ་ཙིགཔ་ཟ་ག་ཅི་སྦེ་སངས་རྒྱས་ཀྱིས་བཅས་པ་འདི་བཟུམ་མཛད་དགོ་པས་ན་མནོ། ཁོང་ཁྲོ་ཡང་སྐྱེ། གཅིག་གིས་ཤིང་གི་སྡོང་པོ་ལུ་ཁོང་ཁྲོ་སྐྱེ། གཅིག་ལས་སངས་རྒྱས་ཀྱིས་བསླབ་པ་བཅས་པ་མཛད་པ་ལུ་ཁོང་ཁྲོ་སྐྱེ། ཨ་ནི་ཤིང་གི་སྡོང་པོ་དེ་བརྡབ་ད་ནི་དེ་གིས་ཁོ་ཀླུ་ལུ་སྐྱེས་ཏེ་གིས་དོན་གྲུབ་དཔག་ཏུ་མེད་པ་མྱོང་ཡི་ཟེར། ངོ་མ་འདི་ཕར་ལས་འབྲས་ཀྱི་ཆོས་ཨིན། འདི་ནང་ལུ་སླབ་དགོ་མི་འདི་སྡིག་པ་ལུ་འཛེམ་སྟེ་གིས་འབད་མི་འདི་ཨ་ནི་ཏེ་སངས་རྒྱས་དང་རྒྱལ་བ་སྲས་དང་བཅས་པ་དེ་ཐུགས་མཉེས་པའི་གི་རྒྱུ་སྒྲུབ་པའི་གི་ཞབས་ཏོག་བཟུམ་ཅིག་གི་ཁོངས་སུ་འགྱོ་ནི་ཨིན་ཟེར་སླབ་ནི་ཨིན། འབྲིང་ལུས་ངག་གི་ཞབས་ཏོག་ཟེར་མཐར་ཐུག་པ་དཔེར་ན་ཏེ་རྗེ་བཙུན་མི་ལ་རས་པ་ལྟ་བུ། རྗེ་བཙུན་མི་ལ་རས་པ་གིས་ཏེ་སྲས་མཁར་དགུ་ཐོག་མར་ལས་ཡར་དགུ་ཚུན་ཚོད་ལུ་ཁོ་ར་གཅིག་གིས་ཆ་རོགས་ག་ཡང་མེད་པར་སྒལ་ཏོ་ག་ར་རྣག་དང་ཁྲག་འཛག་འཛག་གི་བར་དུ་ལུ་རྐྱབ་ཚུགས། འདི་འབདཝ་ད་ཏེ་གཞན་འཆམ་ཞིང་འདི་ཏེ་ད་ལྟ་ར་མ་དགོཔ་ཨིན་མས། ལྷ་སྐུ་དྲིན་ཅན་གྱི་ཞབས་དྲུང་དུ། ལོ་དྲུག་ཟླ་སྟོང་བརྒྱད་དུ་བསྡད། ཟང་ཟིང་གི་འབུལ་བ་མ་བྱས་ཏེ། སྒྱུ་ལུས་ཀྱི་ཞབས་ཏོག་རྡུལ་དུ་བརླག་ཟེར། ཐ་མ་ཟང་ཟིང་གི་ཞབས་ཏོག་ཟེར། ཐ་མ་ཟང་ཟིང་ཞབས་ཏོག་འདི་ད་ལྟོ་ང་བཅས་ར་གིས་ཏེ་དངོས་པོ་རྒྱུ་ནོར་ལ་སོགས་པ་སེར་སྣ་མེད་པར་ཕུལ། ད་ལྟོ་མཎྜལ་གྱི་ཚོམ་བུ་ལ་སོགས་པ་བཀོད་དེ་ཕུལ་མི་ཨིན་མས། དེ་ལྟ་བུ་དེ་ཞབས་ཏོག་རྣམ་པ་གསུམ་གྱིས་མཉེས་པར་བྱས་ཏེ་གིས་ཏེ་བླ་མ་འདི་ལྟ་བུ་བསྟེན་ཏེ་མཐར་ཐུག་གི་ཏེ་བླ་མའི་དགོངས་པ་ཐམས་ཅད་ཏེ་ལེན་པར་འབད་དགོ་ཟེར། ད་འདི་གིས་བླ་མ་དགོས་པའི་ཚུལ་བླ་མ་བརྟག་དཔྱད་འབད་ཐངས་དང་བསྟེན་ཚུལ་ཏེ་མདོར་བསྡུས་ཙམ་ཅིག་བཤད་ཚརཝ་ཨིན། ད་འདི་ཁ་ལུ་ད་རུང་ཡང་གསང་སྔགས་རྡོ་རྗེ་ཐེག་པའི་ལུགས་ལུ་བླ་མ་སངས་རྒྱས་སུ་སྒོམ་དགོཔ་ད། སྤྱིར་བཏང་གི་མདོ་མཚན་ཉིད་ཐེག་པའི་ལུགས་ལས་འབད་བ་ཅིན་བླ་མ་སངས་རྒྱས་དང་འདྲ་བར་སངས་རྒྱས་དངོས་ཀྱི་འདུ་ཤེས་བཞག་དགོ་ཟེར་བཤདཔ་ཨིན། སངས་རྒྱས་དངོས་ཨིན་ཟེར་མི་བཤད། ག་ཅི་སྦེ་ཟེར་བ་ཅིན་སངས་རྒྱས་དངོས་འདི་ང་བཅས་ཀྱིས་མཇལ་བའི་གི་སྐལ་བ་མེད། བྱང་ཆུབ་སེམས་དཔའ་དག་པ་ས་གསུམ་ལུ་གནས་པའི་སྐབས་སུ་ལས་ལོངས་སྐུ་ཁ་སྦྱོར་བདུན་ལྡན་གྱི་ལོངས་སྐུ་ཆེན་པོ་དང་མཇལ་འོང་། མ་དག་ས་བདུན་སྐབས་ལུ་རྒྱུ་མཐུན་ལོངས་སྐུ་ལ་སོགས་པ་དང་དེ་ལས་མཆོག་གི་སྤྲུལ་སྐུ་མཇལ་འོང་། ད་ལྟོ་ང་བཅས་ར་ཚོགས་སྦྱོར་མོས་པ་བསྐྱེད་པའི་གི་ས་འདི་ནང་ལུ་བླ་མ་ཡང་སོ་སོའི་སྐྱེ་བོ་ཐ་མལ་པ་ཅིག་ལུ་བསྟེན་དགོ། བླ་མ་བྱང་ཆུབ་སེམས་དཔའ་ས་ལུ་གནས་པའི་གི་སེམས་དཔའ་དང་སངས་རྒྱས་འདི་ཚུ་ང་བཅས་ཀྱིས་མཇལ་བའི་སྐལ་བ་མེད་ཟེར། བླ་མ་དགེ་བའི་བཤེས་གཉེན་ལས་ཆོས་ཚིག་གཅིག་ཙམ་ཅིག་ཐོས་ཏེ་གིས་དེ་ལུ་གུས་ཞབས་མ་འབད་ས་ཅི་རུང་དེ་ཁྱིའི་སྐྱེ་བ་བརྒྱར་བླངས་ཏེ་སྨེ་ཤ་ཅན་དུ་སྐྱེ་བར་འགྱུར་ཟེར། གསང་སྔགས་རྡོ་རྗེ་ཐེག་པའི་ལུགས་ལས་བླ་མ་འདི་སངས་རྒྱས་ཐམས་ཅད་ཀྱི་སྤྱི་གཟུགས་རྡོ་རྗེ་འཆང་དངོས་སུ་བསྒོམ་དགོ་ཟེར། ད་བླ་མ་སངས་རྒྱས་བླ་མ་ཆོས། དེ་བཞིན་བླ་མ་དགེ་འདུན་ཏེ། ཀུན་གྱི་བྱེད་པོ་བླ་མ་ཡིན། བླ་མ་དཔལ་ལྡན་རྡོ་རྗེ་འཆང་ཟེར། བླ་མ་སངས་རྒྱས་ཡིན་པ་ལུ་ཡིན་པར་བསྒོམ་མོ། མ་ཡིན་པ་ལུ་ཡིན་པར་བསྒོམ་མོ། སངས་རྒྱས་མ་ཡིན་པ་ལུ་ཡིན་པར་བསྒོམ་པ་ཅིན་སེན་མོ་འདི་དུང་དཀར་ལུ་བསྒོམ་དང་འདྲ། ཕན་ཐོགས་མིན་འདུག། སངས་རྒྱས་ཡིན་པ་ལུ་ཡིན་པར་བསྒོམ་པ་ཅིན་སངས་རྒྱས་ཀྱི་ཡོན་ཏན་སྟོབས་བཅུ་མི་འཇིགས་པ་བཞི་མ་འདྲེས་པ་18ལ་སོགས་པ་བསམ་གྱིས་མི་ཁྱབ་པ་ཅིག་ཡོད། ད་ལྟོ་སོ་སོ་སྐྱེ་བོའི་བླ་མ་ལུ་དེ་གི་ཡོན་ཏན་གྱི་ཆ་ལས་ཆ་ཡུངས་འབྲུ་ཙམ་ཅིག་ཡང་འདི་ནང་ལུ་མི་ཚང་། འདི་ལུ་དེ་ལྟ་བུ་གི་དོགས་པ་ཡོད། ཡང་ན་ལ་ལུ་ཅིག་གིས་བླ་མ་སངས་རྒྱས་སུ་ལྟ་བ་ཅིན་སངས་རྒྱས་ཀྱི་ཡོན་ཏན་མ་ཚང་། མ་ལྟ་བ་ཅིན་རྡོ་རྗེ་བསྟན་བཅོས་ལས་སངས་རྒྱས་ཨིན་ཟེར་བཤད་མཐོང་། དེ་ར་མ་ཚད་བླ་མ་སངས་རྒྱས་སུ་མ་མཐོངམ་ད་རང་སངས་རྒྱས་གོ་འཕང་སྒྲུབ་པའི་གི་སྐལ་བ་ཆད་པའི་གི་མི་བཏུབ། སངས་རྒྱས་མེན་རུང་